ཡ་ལགས་སོ། འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་ལྟོ་བཟུམ་འབད་བ་ཅིན་ང་ནཱ་གནས་རྩྭ་མཆོག་གྲོང་གི་མཚོ་མང་ག་ཏ་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ཡར་མེ་རག་ལས་མར་ཨ་ནི་མཚོ་མཇལ་བར་འོང་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གི་གནས་འདི་རྩ་ཆེ་དྲགས་འདི་ག་དེ་སྦེ་ཨིན་ན་ཟེར་ལ་ལུ་གིས་ཐུགས་བསམ་བཞེས་བཞེསཔ་འོང་ལགས། མི་མཁྱེན་མི་འདི་ཚུ་གིས། ཏེ་མཁྱེན་མི་འདི་ཚུ་ལུ་དྲན་གསོ་བཟུམ་ཅིག་ཨིན་ཟེར་ཞུ་དོ་ལགས། ཨ་ནི་འབད་ནི་འདི་གིས་ད་གནས་རྩྭ་མཆོག་གྲོང་ཟེར་མི་འདི་ཧེ་མ་བུ་ཆུང་སྐལ་པ་བཟང་པོ་ཟེར་མཁའ་འགྲོ་གི་ལུང་བསྟན་ཡོདཔ་བཞིན་དུ་དེ་ལས་ནཱ་ཨ་ནི་ལྕགས་ཕུར་ཆེ་ཆུང་གཉིས་དེ་ཅིག་ནཱ་མཚོ་མང་ག་ཏ་ནང་ལས་དེ་ལས་གཏེར་ལས་བཞེས་བཞེསཔ་གི་དེ་ལས་ལོ་རྒྱུས་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ལ་ལུ་ཅིག་གིས་འབད་བ་ཅིན་ཏེ་ཨ་ནི་ལས་གསུང་སྲོལ་མི་འདྲ་བ་གཉིས་དེ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ལ་ལུ་གིས་འབད་བ་ཅིན་ཤིང་གི་རི་གི་གནས་ལུ་ཨིན། ལ་ལུ་གིས་འབད་བ་ཅིན་མཚོ་མང་ག་ཏ་ལས་ཨིན་ཟེར་ཨ་ནི་གི་ད་མཁསཔ་འདི་ཚུ་གིས་བཤད་སྲོལ་མི་འདྲ་བ་གཉིས་དེ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ད་ང་བཅས་ད་རེས་ནཱ་མཚོ་མང་ག་ཏ་ལུ་ལྷོད་དེ་སྦེ་ཡོད། ཨ་ནི་ནང་ལས་བུ་ཆུང་སྐལ་པ་བཟང་པོ་ཟེར་མི་འདི་གིས་ནཱ་ལས་དེ་ལས་ལྕགས་ཕུར་གཉིས་དེ་ཆེ་ཆུང་གཉིས་དེ་ཅིག་ནཱ་ལས་གཏེར་བཞེས་བཞེསཔ་གི་ལོ་རྒྱུས་འདུག་ཟེར་ཞུ་ནི་སྦེ་ཨིན། སྐལ་པ་བཟང་པོའི་གི་རྣམ་ཐར་འདི་རྒྱས་ཤིང་རྒྱས་པ་སྦེ་ནཱ་བུ་ཚུ་གིས་གཟིགས་ནི་གི་ཐུགས་འདོད་རེ་ཡོད་པ་ཅིན་གདུང་རབས་ནོར་བུའི་ཕྲེང་བ་དང་རྗེ་བླ་མ་བསྟན་པའི་སྒྲོན་མེ་རྣམ་ཐར་གསང་བའི་སྒྲོན་མ་ཟེར་ཨ་ནི་འདི་ཡར་དཀོན་མཆོག་རྡོ་རྗེ་ཚེ་རིང་བསྟན་འཛིན་ཟེར་མི་གིས་ཁོ་གིས་ད་རེས་ནངས་པ་ཨ་ནི་རྣམ་ཐར་འདི་བྲིས་བཞག་བཞགཔ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནཱ་ལུ་ཏེ་ནཱ་བུ་ཚུ་གིས་རྒྱས་ཤིང་རྒྱས་པ་སྦེ་གཟིགས་ཚུགས་ཟེར་ཞུ་ནི་སྦེ་ཨིན། ཨ་ནི་གཟིགས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན། དེ་ལས་ང་མཚོ་མང་ག་ཏ་ག་དེ་སྦེ་ཨིན་ན་སྐལ་པ་བཟང་པོ་ཟེར་མི་འདི་ག་དེ་སྦེ་ཨིན་ན་ཟེར་ཨ་ནི་ག་ར་ནཱ་བུ་ཚུ་གིས་ཏེ་གསལ་ཏོག་ཏོ་སྦེ་མཁྱེན་ཚུགས་ཟེར་ཞུ་ནི་སྦེ་ཨིན། མཚོ་མང་ག་ཏ་ཟེར་མི་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན། ལེགས་ཤོམ་སྦེ་མཇལ་གནང་ལགས། མཇལ་ཤིག་ལགས་ནཱ་བུ་ཚུ། ཨ་ནཱ་ལས་སྐལ་པ་བཟང་པོ་གིས་ནཱ་ལས་ལྕགས་ཕུར་གཉིས་དེ་ཅིག་ནཱ་གཏེར་ལས་བཞེས་བཞེསཔ་ཨིན་ཟེར། ཨ་ནི་ལྕགས་ཕུར་གཉིས་ཆ་ར་ད་རེས་ནངས་པ་མཇལ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ནཱ་བུ་ཚུ་ལུ་ང་གིས་གསོལ་འདེབས་ཅིག་ཞུ་ནི་ཡོད་ལགས། ཏེ་ཨ་ནི་གི་གློག་བརྙན་འདི་འགོ་ལས་མར་མཇུག་ཚུན་ཚོད་ཏེ་དུས་ཚོད་མ་ཐོབ་སྟེ་ར་འབད་རུང་ཡང་ཏེ་ནཱ་བུ་ཚུ་གིས་དུས་ཚོད་ཨ་ཙི་ཅིག་ལེན་ཏེ་གི་སྦེ་ར་ཏེ་ཨ་ནི་འདི་གཟིགས་གནང་ཟེར་ཞུ་ནི་སྦེ་ཨིན་ལགས། ཕྱག་ལེན་ཆོ་གའི་མེ་ཏོག་དྲིན་ལན་འཇལ་ཤོག་སྙམ་འགྲོ། ཡིད་བདེ་ཡིད་མེད་ནོར་གྱིས་གང་བ། ཕ་བཟའ་བུ་བཟའ་རྟེན་འབྲེལ་ཕུན་སུམ་ཚོགས་པའི་ལོངས་སྤྱོད། དགའ་ན་གླུ་དབྱངས་ལེན་ཤོག་སྤྲོ་ན་བྲོ་ཡང་འཁྲབ་ཤོག་དགའ་ན་གླུ་དབྱངས་ལེན་ཤོག་སྤྲོ་ན་བྲོ་ཡང་འཁྲབ་ཤོག། དལ་འབྱོར་མི་ལུས་ཐོབ་པ་ངན་བསགས་བསོད་ནམས། ད་དུང་བསོད་ནམས་གསོག་པའི་རྟེན་བཟང་ལོས་ཡིན། ད་དུང་བསོད་ནམས་གསོག་པའི་རྟེན་བཟང་ལོས་ཡིན། ད་ལྟ་མི་ཚེ་དོན་མེད་ངང་ལ་ཟད་དང་། ཤི་ནས་བདེ་འགྲོ་ལོག་ཟེར་འགྱོད་པ་མེད་དམ། ཤི་ནས་ ད་རུབ་བཏབ་དགོ་ནོ། དྲིན་ཅན་བླ་མའི་ཐུགས་རྗེ་ཉག་གཅིག་མ་གཏོགས། རང་སྣང་ཆོས་སྐུར་རྟོགས་པའི་ཐབས་གཞན་མི་འདུག། རང་སྣང་ཆོས་སྐུར་རྟོགས་པའི་ཐབས་གཞན་མི་འདུག། བླ་མར་ཤེས་པའི་མི་དགེ་ཡོད།